ཡ་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ད་ང་བཅས་ཀེན་ཀེན་སུ་པར་པ་ཝརསི་ཀེན་ཀེན་སུ་པར་པ་ཝརསི་གི་ཏེ་སྡེ་ཚན་ནང་ལུ་ཏེ་བཞུགས་མི་སར་དང་མེ་ཌམ་ལེ་ཤ་ཡོད། ཏེ་དེ་གིས་མ་དོ་བར་ཏེ་ང་རའི་གི་མཉམ་རོགས་ལྟོ་ཚང་ཚུ་ཡང་ལེ་ཤ་ཡོད། ཏེ་ད་རེས་ཏེ་ཚེ་དབང་འཇིགས་བྲལ་ཚེ་དབང་ང་གི་ཧོངས་ཏོ་ལས་ཏེ་ན་བུ་ཚུ་ལུ་ཏེ་ཀེན་ཀེན་ད་གི་ཝ་ཊར་འདི་ད་ག་དེ་སྦེ་ར་ན་བུ་ཚུ་བཞེས་དོ་ག་ཏེ་བིཛ་ནེསི་འབད་བ་ཅིན་ག་དེ་སྦེ་ར་འགྱོ་དོ་ག་ད་དེའི་སྐོར་ལས་དུམ་གྲ་ཅིག་ཏེ་ཨ་ནི་བི་ཌིའོ་ཅིག་བཟོ་སྦེ་ཏེ་ང་བཅས་ཨ་ནི་སྦེ་བསྟུན་གྲོས་ཅིག་འབད་དགོ་པས་ཟེར་མནོ་སྦེ་ཏེ་ད་རེས་དུས་ཚོད་ཅིག་བཏོན་སྦེ་དེ་སྦེ་འབད་དོ་ཞུ་ནི་ཨིན་ལགས། ཏེ་དང་པ་ར་ཏེ་ང་ I just wanted to wish every one of you a very very happy new year ལགས། ད་གནམ་ལོ་གསར་ཚེས་ད་གནམ་ལོ་2021གི་ཏེ་ན་བུ་ཡོངས་ལུ་ཏེ་དགའ་བ་དང་སྐྱིད་པ་ཚད་མེདཔ་ཅིག་ཏེ་འབག་འོང་མནོ་བའི་གི་རེ་བ་དང་སྨོན་ལམ་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ད་དེ་གི་ཐོག་ཁ་ལུ་ཏེ་ན་བུ་ཚུ་ཡང་ད་ང་བཅས་ར་ད་ལོག་ཌའུན་འབད་འབད་ཡང་ད་ཞག་གྲངས་ཧ་ལམ་ཅིག་ཡར་སོ་ཡི། ཏེ་ད་གཟིམ་ཅུང་ནང་ལུ་ལེགས་ཤོམ་སྦེ་ར་བཞུགས་དོ་འོང་མནོ་བའི་གི་རེ་བ་ཡོད། ཏེ་ཀེན་ཀེན་ཝ་ཊར་འདི་ཏེ་མ་བཏུབ་བཏུབ་སྦེ་ར་བཞེས་དགོ་ཟེར་ཞུ་དོ་ལགས། ད་གཙོ་བོ་ར་ཀེན་ཀེན་ཝ་ཊར་འདི་ཏེ་ང་བཅས་ཀྱི་གཟུགས་ཁམས་ལུ་ཕན་ཐོགས་ཟེར་ན་བུ་ཚུ་གིས་མཁྱེན་ཡང་མཁྱེན། ཏེ་མཁྱེན་ཞིནམ་ལས་ཏེ་ཏི་རུ་ཡང་མ་ཧེབ་ཙེབ་ཅིག་བཙུགས་སྦེ་ཉོ་ཉོཝ་ཨིན། ཏེ་དེ་འབད་ནི་དེ་གིས་ཀེན་ཀེན་ཝ་ཊར་འདི་ཏེ་རྩ་འགེངས་ཏེ་ར་ཏེ་བཞེས་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། ད་ད་རེས་འདི་ད་གཙོ་བོ་ར་ད་ང་ཨ་ནི་སྦེ་མནོ་ཡི་ཟེར་ཞུ་དོ་ལགས། ད་ང་བཅས་ད་ཁྱིམ་ནང་ལུ་དེ་སྦེ་སྡོད་དེ་གཟིམ་ཅུང་ནང་ལུ་དེ་སྦེ་བཞུགས་འབདཝ་ད་ལུ་ཏེ་ད་ཨ་ཙི་ཅིག་དུས་ཚོད་ཐོབ་སྦེ་ཨ་ནི་བཟུམ་འབདཝ་ད་ལུ་ཏེ་ཁྱོད་ར་ད་བིཛ་ནེསི་ཏེ་ཀེན་ཀེན་གྱི་ད་ཅི་ད་ཆུ་གི་ད་ང་བཅས་གཟུགས་ཁམས་ལུ་ཕན་ཐོགས་མ་ཚད་ཏེ་ཨ་ནི་གི་ང་བཅས་ཀྱི་ཆུ་འདི་ཆུ་མེ་ཆུ་གི་ཏེ་མེ་ཤིན་འདི་བཙོང་ཚུགས་པ་ཅིན་འདི་གིས་ཏེ་ཏི་རུ་ཅིག་ཡང་བཟོ་བས་ལགས། ཨ་ནི་ཅིག་ཏེ་ན་བུ་ཚུ་གིས་མཁྱེན་ཡང་མཁྱེན། མང་ཤོས་ཀྱིས་ཏེ་ང་གིས་ཞུ་ཡང་ཞུ་ཡི། ཨ་ནི་ཅིག་ན་བུ་ཚུ་གིས་ད་ལྟོ་ཏེ་ཨ་ནི་སྦེ་མར་ཀེ་ཊིང་ཅིག་འབད་ཚུགས་པ་ཅིན་ཟེར་མནོ་ཡི་ཟེར་ཞུ་དོ་ལགས། ད་ང་ར་བཟུམ་ཅིག་འབད་དེ་ར་འབད་རུང་ད་ཁྱིམ་ནང་ལུ་སྡོདཔ་ད་ལུ་ཏེ་ད་ཆ་རོགས་ཡོད་རུང་ཡོད་ཚད་ཅིག་ནང་ལུ་ཏེ་ཨ་ནི་སྦེ་ཁོང་ར་ད་ག་དེ་སྦེ་སྤྲོ་བ་ཡོད་ག་དྲིས། དེ་ལས་གཙོ་བོ་ར་ཏེ་ཆ་རོགས་ལ་ལུ་ཅིག་ད་ཕྱི་ཁ་ལུ་ཡོད་མི་ཚུ་ལུ་ཏེ་ཨ་ནི་སྦེ་ངོ་སྤྲོད་རེ་འབད་ཨ་ནི་སྦེ་འབད་དོ་ཞུ་དོ་ལགས། ད་ན་བུ་ཚུ་གིས་མཁྱེན་ཡང་མཁྱེན། ད་གཙོ་བོ་ར་ཀེན་ཀེན་མེ་ཤིན་འདི་ཏེ་ན་བུ་ཚུ་འགོ་དང་པ་ཉོཝ་ད་ལུ་འདི་ན་བུ་ཚུ་གིས་ཛི་རོ་ཨེ་སྦེ་སྡོད་འོང་སྨོ་ལགས། ད་ཛི་རོ་ཨེ་ཟེར་ཏེ་ན་བུ་ཚུ་གིས་ད་ཨའི་ཌི་ཅིག་ཐོབ་ལགས། ཀེན་ཀེན་གྱི་ཨའི་ཌི། ཏེ་དེ་ལས་འགོ་བཙུགས་ཞིནམ་ལས་འདི་ཏེ་མེ་ཤིན་བཙོངམ་ད་བཙོངམ་ད་ལུ་ཏི་རུ་འདི་ཐོབ་ཨིན་ཟེར་ཞུ་དོ་ལགས། ཏེ་ད་ལྟོ་ད་ང་ར་བཟུམ་ཅིག་འབད་བ་ཅིན་ད་ང་ལུ་ད་དེ་སྦེ་ན་བུ་ཚུ་གི་གདོང་ཁ་ལུ་ད་ངོམ་སྟོན་ཡང་མེད། ཏེ་ང་གིས་ད་དཔེ་འབད་བ་ཅིན་པོ་ཟི་ཤཱན་བཟུམ་ཅིག་འབད་བ་ཅིན་ག་ཏེ་ལྷོད་ཅི་ཟེར་ཞུ་བ་ཅིན་ད་ང་གིས་ད་དཔེ་འབད་བ་ཅིན་ཚེ་དབང་འཇིགས་བྲལ་ཚེ་དབང་འབདཝ་ད་ལུ་ཏེ་ང་གིས་མེ་ཤིན་འགོ་དང་པ་ཅིག་བཙོངམ་ད་ལུ་ཏེ་ང་གི་པོ་ཟི་ཤཱན་འདི་ག་ཅི་ལྷོད་ཅི་ཟེར་སླབ་པ་ཅིན་1A སྦེ་ལྷོད་ཅི་ཟེར་ཞུ་དོ་ལགས། ད་པོ་ཟི་ཤཱན་1A སྦེ་སྡོདཔ་ད་ལུ་ཏེ་ང་གིས་ཏི་རུ་18K ཟེར་ཏེ་ང་གིས་18,000དེ་ཅིག་ཐོབ་ཅི་ལགས། དེ་ལས་ད་རུང་ང་གིས་ཌའི་རེཀཊ་སེ་ཀེནཌ་སེལ་ཅིག་འབདཝ་ད་ང་པོ་ཟི་ཤཱན་1A སྦེ་ར་སྡོད་ཅི་ལགས། འདི་ནང་ལུ་ཡང་ང་གིས་18K ཐོབ་ཅི་ལགས། དེ་ལས་ང་གིས་ཐརཌ་སེལ་འདི་བཙོང་ཡི་ལགས། ད་མི་གསུམ་པམ་ལུ་བཙོངམ་ད་ལུ་ཏེ་ང་གི་པོ་ཟི་ཤཱན་འདི་2A འགྱོ་ཡི་ཟེར་ཞུ་དོ་ལགས། ད་ང་གིས་2A འགྱོཝ་ད་ལུ་འདི་ཏེ་ང་གིས་ཏི་རུ་འདི་36K ཐོབ་ཅི་ཟེར་ཞུ་ནི་ཨིན་ལགས། ད་36K ཐོབ་ཅི། དེ་ལས་ཨ་ནི་སྦེ་ཁོང་ང་གིས་ཨ་ནཱ་ལུ་ར་བཙོང་དེ་ལགས། ཨ་ནཱ་ལུ་ར་བཙོང་སྦེ་ཊོ་ཊལ་སེལསི་10ཚུན་ཚོད་ང་གིས་ཨ་ནཱ་ལུ་ར་དེ་ལགས། དེ་ལས་ཨ་ནཱ་ལས་ཊོ་ཊལ་10 སེལསི་འབད་ཚར་ཞིནམ་ལས་ཏེ་ང་གིས་11 སེལ་འབདཝ་ད་ལུ་ང་པོ་ཟི་ཤཱན་3A འགྱོ་ཡི་ཟེར་ཞུ་དོ་ལགས། 11 སེལ་འབདཝ་ད་ལུ་ང་པོ་ཟི་ཤཱན་3A ལགས། ད་3A ཐོབ་འགྱོཝ་ད་ལུ་ང་གིས་ཏི་རུ་54K ཐོབ་ནི་འགོ་བཙུགས་ཡི་ཟེར་ཞུ་དོ་ལགས། 54K པར་མེ་ཤིན་ལགས། ཨ་ནི་སྦེ་བཙོང་སྟེ་སྦེ་དེ་ལས་ཊོ་ཊལ་20 སེལསི་བཙོང་ཞིནམ་ལས་20 མེ་ཤིནསི་བཙོང་ཞིནམ་ལས་ང་གིས་21 མེ་ཤིན་བཙོངམ་ད་ལུ་འདི་ཏེ་ང་གིས་ཏི་རུ་འདི་ག་དེམ་ཅིག་ལྷོད་ཅི་གོ་ཟེར་ཞུ་བ་ཅིན་72K ལྷོད་ཅི་ཟེར་ཞུ་དོ་ལགས། ཨ་ནཱ་ལས་ང་གིས་72K ཐོབ་ནི་འགོ་བཙུགས་ཡི་ཟེར་ཞུ་དོ་ལགས། ད་ཨ་ནི་སྦེ་བཙོང་སྟེ་སྦེ་ད་ལྟོ་ང་གིས་ཊོ་ཊལ་གུ་རུབ་སེལསི་འབད་བ་ཅིན་ད་30 པ་ལཱསི་ཡོད་པའི་ཟེར་ཞུ་དོ་ལགས། ཏེ་ད་ལྟོ་ལོ་གཅིག་དེ་ཅིག་འགྱོ་ཡི་ལགས། ད་ཚོང་ལཱ་འབད་སྦེ་1 year དེ་ཅིག་འགྱོ་ཡི། ཏེ་1 year ནང་ལུ་ཏེ་30 པ་ལཱསི་མེ་ཤིནསི་བཙོང་བའི་སྒང་ཡོད་པས་ལགས། ད་ཨ་ནི་འབདཝ་ད་ལུ་གཙོ་བོ་ར་ཏེ་ཅིག་ན་བུ་ཚུ་གི་བཀའ་དྲིན་ལས་ཨིན། ན་བུ་ཚུ་གིས་རྒྱབ་སྐྱོར་བྱིན་ཏེ་ན་བུ་ཚུ་དང་གཅིག་ཁར་ལཱ་ལེགས་ཤོམ་སྦེ་འབད་ཚུགས་ནི་དེ་གིས་ད་ཨ་ནེམ་ཅིག་སེལ་འབད་ཚུགས་ཡི། སོ་ཨ་ནི་གི་ཏེ་ང་བཅས་ད་ འོང་འབབ་ཅིག་འདུག་ཞུ་དོ་ལགས། ཏེ་ད་ང་བཅས་ཀྱི་དམིགས་ཡུལ་གཙོ་བོ་ར་ཅིག་འདི་ཏི་རུ་བཟོ་ནི་ཅིག་འདི་མེན། ཨིན་དེ་ར་འབད་རུང་ཏེ་ང་བཅས་དམིགས་ཡུལ་ཅིག་འདི་ཏེ་ང་བཅས་འབྲུག་རྒྱལ་ཁབ་ཀྱི་མི་ཚུ་ག་ར་ཏེ་ཆུ་འདི་ལེགས་ཤོམ་སྦེ་བཞེས། དེ་ལས་ང་བཅས་གཟུགས་ཁམས་འདི་ར་སྒྲིང་སྒྲི་སྦེ་བཞག་པ་ཅིན་ཏེ་ཕན་ཐོགས་པས་ཟེར་མནོ་སྦེ་ཨིན་ཟེར་ཞུ་དོ་ལགས། སོ་ཨ་ནི་འབདཝ་ད་ལུ་ཁོང་ལུ་ཏེ་ང་བཅས་ཀྱིས་ཆ་རོགས་འབདཝ་ད་གཅིག་ཁར་ལུ་ཁོང་ཆུ་འདི་ལེགས་ཤོམ་བཞེས། གཟུགས་ཁམས་འདི་སྒྲིང་སྒྲི་སྦེ་ཏེ་དེ་ལས་ཨ་ནི་སྦེ་སྡོད་དོ་དོ། དེ་སྦེ་གི་ཁར་ལུ་ཏེ་ང་བཅས་ར་ལུ་ཡང་ཏེ་ཏི་རུ་གི་ཁེབ་ས་རེ་ཨ་ཙི་ཅིག་ད་ཨ་ནི་སྦེ་ཐོབ། འབདཝ་ད་ལུ་ཏེ་གཅིག་གིས་གཅིག་ཏེ་བདག་གཞན་གཉིས་ཀ་ལུ་ཕན་པའི་གི་ལཱ་ཅིག་མས་ཞུ་ནི་ལགས། ཝིན་ཝིན་སི་ཅུ་ཨེ་ཤཱན། སོ་ཨ་ནི་འབདཝ་ད་ལུ་ཏེ་ནཱ་བུ་ཚུ་གིས་ཏེ་ཨ་ནི་ཀེན་ཀེན་ཝ་ཊར་འདི་ཏེ་རང་གིས་བཞེས་ནི་རྐྱངམ་ཅིག་མེན་པར་ད་གཞན་མི་ཚུ་ལུ་ཡང་ད་རང་གི་ཕམ་དང་སྤུན་ཆ་དེ་ལས་རང་གི་ལྟ་རྟོག་ཚང་དེ་ལས་ག་འབད་དེ་ར་འབད་རུང་ཏེ་བཞེས་དགོ་མི་ཚུ་ལུ་ཏེ་ཀེན་ཀེན་ཝ་ཊར་གི་སྐོར་ལས་ཏེ་གོ་བརྡ་སྤྲོད། དེ་ལས་ཁོང་ཚུ་དེ་ལུ་ཁྱིམ་ནང་ལུ་བཙུགས་བཅུག་དགོཔ་འདི་ཡང་གནམ་མེད་ས་མེད་གལ་ཆེ་བས་ཞུ་དོ་ལགས། ད་ཨ་ནི་འབད་ནི་དེ་གིས་ཏེ་ད་རེས་ཏེ་གོ་སྐབས་ཅིག་ལེན་ཏེ་ནཱ་བུ་ཚུ་ལུ་ཏེ་ཞུ་ནི་སྦེ་ཨིན་ལགས། ཏེ་ནངས་པ་ལས་འབད་དེ་ར་འབད་རུང་ཏེ་ང་བཅས་ར་སོ་ཡི་སོ་ཡི་སྦེ་ང་བཅས་ར་ཨ་ནི་སྦེ་ཏེ་སྡེ་ཚན་ནང་ལུ་བཞུགས་མི་ང་བཅས་ར་སོ་ཡི་སོ་ཡི་སྦེ་ཏེ་དེ་སྦེ་ཏེ་ད་ཨ་ནི་བཟུམ་སྦེ་བི་ཌིའོ་གི་ལས་རིམ་ཏེ་ད་རེས་ང་གིས་ཞུ་ཡི། ཏེ་ནངས་པ་དཔེ་འབད་བ་ཅིན་ང་བཅས་ར་མཉམ་རོགས་བསོད་ནམས་ནོར་ལྡན་གྱིས་དེ་ལས་སྐལ་བཟང་གིས་དེ་ལས་ཀུན་བཟང་གིས་དེ་ལས་སྒྲུབ་བརྒྱུད་ཀྱིས་དེ་ལས་བསོད་ནམས་སར་གྱིས་དེ་ལས་ཚེ་རིང་འབྲུག་པ་སར་གྱིས་དེ་ལས་པདྨ་གིས་ཨ་ནི་སྦེ་ཏེ་ད་རུང་གཞན་ནང་གཞན་ལེ་ཤ་ཡོད་པས་ལགས། ཏེ་ད་ལྟོ་མིང་ཐོན་མ་ཚུགས་མི་ཚུ་ལུ་ཏེ་དགོངས་མ་ཁྲེལ། ཏེ་ཨ་ནི་ཚུ་གིས་རེ་རེ་བཞིན་དུ་སྦེ་ཏེ་ང་བཅས་ར་གིས་ཏེ་གསུང་བཟུམ་ཅིག་སྦེ་ཏེ་ཨ་ནི་སྦེ་ཞུ་ནི་གི་ལས་རིམ་ཅིག་བཟོ་དགོ་ཡོད་པ་ཅིན་དགའ་ནི་མས་ཟེར་ཏེ་ཨ་ནི་སྦེ་ནཱ་བུ་ཚུ་གིས་ངོས་ལེན་འབད་ཞིནམ་ལས་ཏེ་དེ་སྦེ་བཅའ་མར་གཏོགས་གནང་འོང་མནོ་བའི་གི་རེ་བ་ཡོད་ཞུ་དོ་ལགས། ཏེ་ད་ཅོག་ར་འཐདཔ་སྦེ་ར་ཏེ་ང་བཅས་འབྲུག་རྒྱལ་ཁབ་ཀྱི་ད་ཀེན་ཀེན་སུ་པར་པ་ཝར་ཟེར་དེ་གི་ཊིམ་སྦེ་ཏེ་ང་བཅས་ར་བདུན་ཕྲག་གཅིག་ལུ་ཏེ་ཚར་གཅིག་ཏེ་ང་བཅས་ར་མི་ཊིང་ཡང་ཅིན་ཟུམ་ཀོལ་ནང་ལུ་ཡང་ཅིན་ཏེ་ང་བཅས་ར་གཅིག་ཁར་འཛོམས་སྦེ་ཏེ་འབད་ནི་གི་ཏེ་ཨ་ནི་བཟུམ་སྦེ་གི་ལས་རིམ་ཅིག་བཟོ་དགོ་པས་ཞུ་དོ་ལགས། གཙོ་བོ་ར་ཏེ་ང་བཅས་ར་གཅིག་གིས་གཅིག་བློ་སླབ་སྟེ་གཅིག་གིས་གཅིག་ལཱ་གཅིག་ཁར་འབདཝ་ད་ར་ཏེ་ལེགས་ཤོམ་སྦེ་འགྱོ་བཏུབ་པས་ཞུ་དོ་ལགས། ཏེ་ཨ་ནི་ད་ལྟོ་ང་ཡང་ཏེ་ཨ་ནི་སྦེ་ཨ་ཙི་ཅིག་ཏེ་ཡར་འཐེན་ཚུགས་མི་ཚུ་ཡང་ཏེ་ནཱ་བུ་ཚུ་གིས་ཏེ་གཅིག་ཁར་སྦེ་མཉམ་རུབ་ཀྱི་ཐོག་ལས་ལཱ་འབད་ནི་དེ་གིས་ར་ཨིན། ཏེ་ང་ར་རྐྱངམ་གཅིག་གིས་ཏེ་འབད་ར་མི་ཚུགས་ཞུ་དོ་ལགས། ཏེ་ནཱ་བུ་ཚུ་ཡང་ཏེ་ཡར་ང་ར་རྐྱངམ་གཅིག་ཡར་འགྱོ་ཡང་མི་བཏུབ་པས། ཏེ་ནཱ་བུ་ཚུ་ཡང་གཅིག་ཁར་སྦེ་ར་ཏེ་ཡར་འཐུ་འགྱོ་ནི་གི་ཏེ་རེ་བ་དང་སྨོན་ལམ་ཏེ་ང་ལུ་འདི་ར་ཨིན་ཞུ་དོ་ལགས། ད་དེ་འབད་ནི་དེ་གིས་ཏེ་ད་རེས་ཏེ་ང་ནི་གོ་སྐབས་ཅིག་སྟོན་སྦེ་ཏེ་ནཱ་བུ་ཚུ་ལུ་ཏེ་ཞུ་དོ། ཏེ་སྙན་གསན་གནང་མི་འདི་ལུ་བཀའ་དྲིན་ཆེ་ཞུ་དོ་ལགས། བཀའ་དྲིན་ཆེ།